རྗེ་དགེ་བ་སྒོམ་ཚུགས་པའི་སྐབས་ལུ་ཨ་ནི་གཡུས་འདི་གཡུས་གཞན་ག་བ་ལས་བཟང་ཅིག་གཡུས་ཅིག་སྦེ་ཆ་བཞགཔ་ཨིན་མས། གཡུས་འདི་ནང་གི་མི་སེར་ཚུ་དགའ་སྐྱིད་ཀྱི་ངང་ལུ་ལོངས་སྤྱོད། ནད་མུག་འཁྲུག་རྩོད་མེད། སོ་ནམ་གྱི་མཐུན་རྐྱེན་ཚུ་ཡང་ལོ་ལྟར་བཞིན་དུ་ཡར་རྒྱས་འགྱོ་སྟེ་གཡུས་འདི་མི་ཚུ་གིས་ལྷའི་གཡུས་བཟུམ་ཅིག་སྦེ་ཆ་བཞགཔ་ཨིན་མས། གཡུས་འདི་ཕྱི་མིག་གིས་བལྟ་བ་ཅིན་མཐའ་འཁོར་ཚུ་ག་ར་ཤིང་ཚུ་གིས་སྐོར་ར་རྐྱབ་སྟེ་འཇའ་ཆི་ཆི་དང་གཡུས་འདི་ནང་ལུ་འགྱོ་བལྟ་བ་ཅིན་མི་སེར་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོག་ཏོ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གནས་སྡོད་མི་མི་ཚུ་ཙང་ཙ་ར་མཐོང་དོ་ཡོདཔ་ཨིན་མས། མི་སེར་ཚུ་དགའ་ཏོག་ཏོ་སྦེ་སྡོད་པའི་བར་ན་ར་ལྕེ་རིང་མེད་པའི་རི་ལས་རྣམ་རྟོག་མེད་པའི་ཆརཔ་ཟེར་དོ་བཟུམ་སྦེ་མི་གསརཔ་ཅིག་གཡུས་འདི་ནང་འོང་། གཡུས་འདི་གིས་ད་རེས་ལས་འགོ་བཟུང་སྟེ་ཁྱེད་ཀྱི་གཡུས་འདི་ནང་ལུ་ཁྲུས་ཁང་ཅིག་རྐྱབ་ནི་ཨིན་ཟེར་སླབ་སྟེ། དེ་གི་ནངས་པ་ལས་ར་གཡུས་འདི་ནང་ལུ་ཁྲུས་ཆས་ཚུ་བཙུགས་ཏེ་ཤ་བཅད་ནི་གི་ལཱ་ཚུ་འགོ་བཙུགས་ནུག། དེ་གི་ཉིནམ་ལས་འགོ་བཟུང་སྟེ་ཁྲུས་ཁང་གི་ལཱ་ལུ་གནམ་མེད་ས་མེད་བརྩོན་འགྲུས་བསྐྱེད་དེ་ལོ་མ་ལངམ་ལས་ར་ཁྲུས་ཁང་འདི་གྲུབ་ཚར་ཏེ་ལཱ་ཚུ་ཡང་འབད་ནི་འགོ་བཙུགས་ནུག། ཁྲུས་ཁང་འདི་གཞི་བཙུགས་འབད་བའི་གི་ཉིནམ་ལས་ར་གཡུས་འདི་གི་གནས་སྟངས་སོ་སོ་ཅིག་ལུ་ར་འགྱུར་བཅོས་ཡར་སོ་ནུག། ཧེ་མ་རྣ་བ་མ་པ་ལས་ར་མ་གོ་མི་སྐད་ཚུ་ད་རེས་རྣ་བ་ལུ་སྐད་འདྲཝ་མ་འདྲཝ་ལེ་ཤ་ཅིག་ར་གོ་སྟེ་མི་ཚུ་སྐྱིད་ཏོང་ཏོ་སྦེ་སྡོད་ནི་མེདཔ་འགྱོ་ནུག། ཁྲུས་ཁང་འདི་གི་དོན་ལུ་ཉིན་ནུབ་མེད་པར་ཤིང་ཚུ་ཁྲུས་ཁང་ནང་ལུ་འབག་འོང་ནི་འདི་གིས་ཚལ་མ་ནང་གི་ཤིང་ཚུ་ཉིནམ་གཅིག་བ་ཉིནམ་གཅིག་ཉུང་སུ་ཉུང་སུ་འགྱོ་སྟེ་ཤིང་ཚུ་མིག་གིས་མཐོང་ས་ར་མེདཔ་སོང་ནུག། ཨ་ལོ། ཨ་ལོ། ལོ་ངོ་དག་པ་ཅིག་གི་རྒྱབ་ལས་ཁྲུས་ཁང་གི་གནས་སྐབས་འདི་གིས་སྦེ་མི་ཚུ་ལུ་ནད་གཞི་འདྲཝ་མ་འདྲཝ་ལེ་ཤ་ཐོབ་ནི་འགོ་བཙུགས་ནུག། འདི་མ་ཚད་ཨ་རྟག་དང་མ་འདྲ་བའི་ཆརཔ་རྐྱབ། ཆུ་རུད་སྦོམ་སྦེ་ཐལ། འདི་གིས་སྦེ་སྣུམ་འཁོར་ལམ་ལུ་གནོདཔ་རྐྱབ་མ་ཚད་ས་རི་གི་སྡོད་ཁྱིམ་དང་ས་གཞི་ལུ་གནོདཔ་སྦོམ་སྦེ་ར་བཀལ་ནུག། ཁྲུས་ཁང་གི་གནོདཔ་གཞན་ཡང་ལོ་ཐོག་ཚུ་ལེགས་ཤོམ་སྦེ་མ་ཚོར། འདི་མ་ཚད་ཤིང་ཡོད་མི་ཚུ་ཡང་ག་ར་སྐམ་འགྱོ་སྟེ་ཁམས་ལོག་སི་སི་ཅིག་གུ་འགྱུར་སོང་ནུག། མཇུག་མཐའ་མཇུག་ལུ་མི་སེར་ཚུ་གནོདཔ་འདི་ག་ཅི་ལས་བརྟེན་ཏེ་ཨིན་ན་ཧ་གོ་སྟེ་ཤིང་བཙུགས་ནི་གི་ལཱ་ཚུ་འགོ་བཙུགས་ནུག། ལོ་དག་པ་ཅིག་གི་རྒྱབ་ལས་གཡུས་ཚན་གྱི་གནས་སྟངས་འདི་ཧེ་མ་ཨ་རྟག་ག་ཨིནམ་ལུ་འགྱུར་སོང་ནུག། དེ་འབདཝ་ལས་རང་བཞིན་གནས་སྟངས་བདག་འཛིན་འབད་དགོཔ་འདི་གལ་ཆེ་ཟེར་ཞུ་ནི་ཨིན། བཀྲ་ཤིས་བདེ་ལེགས།